བར་དུ་ཀྲོང་ལུ་ཕུལ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། མི་རྗེ་ཚོགས་དཔོན། དུས་ཀྱི་འཕོ་འགྱུར་དང་བསྟུན་ཏེ་འདི་ད་རེས་འབྲུག་གི་རྒྱུ་དངོས་ཀྱི་ཁྲལ་གྱི་དཔྱད་ཡིག་འདི་ཨིན་པས་ཟེར་ཞུ་ནི་སྦེ་ལགས། འདི་ཡང་འདི་གོང་གསལ་གྱི་འདི་གཞུང་གི་རྒུད་འཐུས་ཀྱི་གོང་གསལ་དང་བསྟུན་སྦེ་འབད་དེ་འདི་ཁྲལ་འདི་ཨ་ནེ་སྦེ་ཕོག་ནི་ཨིན་པས་ཟེར་ཞུ་ནི་སྦེ་ལགས། དེ་ནང་ད་ང་ར་གིས་ཨ་ནི་བཟུམ་འབད་བ་ཅིན་འདི་ལེགས་ཤོམ་ཨིན་པས་ཟེར་མནོཝ་མས་ལགས། ད་ཨིན་དེ་ར་འབད་རུང་འདི་ཚོགས་ཆུང་གི་གསུང་གྲོས་གནངམ་ད་ཏེ་ཨ་ནི་ནང་གསོལ་འདེབས་ཅིག་ཨིན་ཟེར་ཞུ་ནི་སྦེ་ལགས། ད་ཅི་སོ་ནམ་བློན་པོ་གིས་ནཱ་དམངས་ཁ་ཐུག་ཞུ་དོ་བཟུམ་སྦེ་འབད་དེ་བཟའ་འཐུང་རང་མགོ་རང་འདྲོངས་བཟོ་ནི་ཟེར་འབད་བ་ཅིན་འདི་ཏེ་ཨ་ནི་ཆུ་ཞིང་འདི་ཏེ་བྱ་ཤིང་འདི་ཏེ་ད་ལྟོ་འབད་བ་ཅིན་འདི་90ཕོགཔ་ཡང་ཆ་སྦེ་ཨིན་པས། ཏེ་འདི་90ལས་འདི་མ་པ་ལས་ར་མེདཔ་སྦེ་འབད་དེ་ཡང་ཆ་བཏང་ཚུགས་པ་ཅིན་འདི་ཡང་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ལགས། འདི་ཡང་འདི་ང་བཅས་ཀྱིས་ར་འབྲུག་རྒྱལ་ཁབ་ནང་འདི་བཟའ་འཐུང་འདི་ཁག་ག་དེ་སྦེ་ཆེཝ་ཨིན་ན་འདི་ག་ར་གིས་མཁྱེན་གསལ་ཆེ། ཏེ་ཨ་ནི་འདི་སྲིད་བྱུས་ཀྱི་ཐོག་ལས་ཁྲིམས་ཀྱི་ཐོག་ལས་ཏེ་རྒྱབ་སྐྱོར་མ་མཛད་པ་ཅིན་འདི་གིས་ཏེ་ཁེ་ཕན་འབྱུང་བ་ཏེ་ལཱ་ཁག་འདུག་ཟེར་ཞུ་ནི་སྦེ་ལགས། ད་གཉིས་པ་གུ་ལྷོདཔ་ད་ཏེ་རྫོང་ཁག་དང་རྫོང་ཁག་གི་ཁྲོམ་ཡང་མི་འདྲ་ཟེར་ཞུ་ནི་སྦེ་ལགས། ཏེ་ཡན་ལག་གི་ཁྲོམ་ཡང་མི་འདྲ་ཟེར་ཞུ་ནི་སྦེ་ལགས། འདི་དང་བསྟུན་ཏེ་འབད་དེ་ཏེ་པ་ཕ་གི་རེཊ་ཏེ་གཞུང་གི་རྒུད་འཐུས་ཀྱི་གོང་ཚད་འདི་འདི་དང་བསྟུན་ཏེ་ཡོད་ག་མེད་ག་ཡང་འདི་ཏེ་ལེགས་ཤོམ་སྦེ་ར་གཟིགས་གནང་ཟེར་ཞུ་ནི་སྦེ་ལགས། ཏེ་གསུམ་པ་གུ་ལྷོདཔ་ད་ཏེ་རང་གི་ལམ་ལུགས་དང་འཁྲིལ་ཏེ་རང་གི་སྔར་སྲོལ་གྱི་བཟོ་བཀོད་དང་འཁྲིལ་ཏེ་ཏེ་ཁྱིམ་རྐྱབ་མི་ཚུ་ལུ་འདི་ཏེ་གོང་ཨ་ནི་ཕབ་ཆ་འདི་ཏེ་བརྒྱ་ཆ་ལས་50འདུག། འདི་ཡང་ཏེ་གཟིགས་དགོཔ་འདུག། ཏེ་བུམ་ཐང་གི་འཐུས་མི་གིས་ཞུ་དོ་བཟུམ་སྦེ་འབད་དེ་འདི་ནང་ཏེ་གཟིགས་དགོཔ་ཅིག་འདུག་ཟེར་ཞུ་ནི་སྦེ་ལགས། འདི་གིས་མ་དོ་བར་དོ་རུང་ཅིག་ཏེ་ཨ་ནི་Cultural Heritage Sites ཟེར་ཏེ་འདི་ཡང་ཏེ་གོང་མ་ཚུ་གི་ཏེ་བཀའ་རྒྱ་དང་བསྟུན་སྦེ་འབད་དེ་དཔེ་བཟུམ་ཅིག་འབད་བ་ཅིན་འདི་ཕར་ཀྲོང་ནང་འབད་བ་ཅིན་འདི་གཞལམ་སྒང་རྫོང་ཁག་ནང་འབད་བ་ཅིན་འདི་ཀྲོང་གི་གཡུས་ཚན་འདི་ཏེ་Cultural Heritage Site སྦེ་འབད་དེ་ཨ་ནེ་སྦེ་བཞག་སྟེ་ཡོད། ཏེ་ཨ་ནི་ཚུ་ནང་ཏེ་ཡང་ཏེ་བརྒྱ་ཆ་ལས་50སྦེ་འདི་ཡང་ཆ་སྦེ་བཞག་པ་ཅིན་འདི་ཏེ་ཁྱེད་ཀྱིས་ཨ་ཙི་མི་བཏུབ་པས། ཏེ་བརྒྱ་ཆ་ལས་100སྦེ་ར་ཏེ་ཨ་ནི་བཟུམ་ཅིག་ཡང་ཏེ་ཡང་ཆ་བཏང་ནི་གི་ཏེ་འདི་ཡང་ཏེ་ཨ་ཙི་གཟིགས་དགོཔ་འདུག་ཟེར་ཞུ་ནི་སྦེ་ལགས། དེ་ལས་ཏེ་ཁྲོམ་ཏེ་སྟེང་ཏི་པི་འདྲཝ་ཏེ་སྲིང་མ་ཤམ་འདྲཝ་ཏེ་གཞལམ་སྒང་གི་ཁྲོམ་འདྲཝ་ཏེ་མར་འཕྲང་ལམ་ད་ཏེ་ག་རི་ལམ་འཕྲང་ལམ་བཏོན་ཏེ་ཁྲོམ་འདི་ལོག་ཅི་ཧར་ལུས། མི་རློབས་ཡང་མེད་ག་ཡང་མེད། མར་སྲིང་མ་ཤམ་ནང་ཏེ་ཨ་ནི་བཟུམ་ཅིག་ལུས་ཏེ་ཡོད། ཏེ་གཞལམ་སྒང་གི་ཁྲོམ་ཡང་ཨ་ནེ་སྦེ་ལུས་ཏེ་ཡོད། ཏེ་ཨ་ནི་ཚུ་ཡང་ཏེ་ཨ་ནི་གོང་གསལ་གྱི་ཏེ་ཚད་གཞི་འདི་ཡང་ཏེ་ནཱ་ཏེ་ར་ཏེ་ལེགས་ཤོམ་སྦེ་གཟིགས་དགོཔ་འདུག་ཟེར་ཏེ་ཨ་ནི་ཚོགས་ཆུང་ལུ་ཏེ་གསོལ་འདེབས་ཨ་ནེ་སྦེ་ཕུལ་ནི་ཨིན་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་སོ།